སྐུ་གཟུགས་བཟང་པོ་ཟེར་ཞུ་དོ་ལགས། འབྲུག་གི་སྡེ་སྲིད་ཁྲི་རབས་རིམ་བྱོན་གྱི་རྟོགས་བརྗོད་མཛད་པ་རྣམ་ཐར་ཞུ་མི་དེ་ནང་ལུ་ད་རིས་ནཱ་ལས་མར་འཕྲོ་མཐུད་འབྲུག་གི་སྡེ་སྲིད་ཁྲི་རབས་22པ་ས་སྐྱོང་མི་དབང་གོང་གཟིམ་འབྲུག་རྣམ་རྒྱལ་ཟེར་ཞུཝ་མས་ལགས། ཁོ་གི་མཚན་འདི་སྡེ་སྲིད་ཁྲི་རབས་82པ་འདི་ལགས། ད་ཁོ་གི་འཁྲུངས་ཡུལ་འདི་ག་ཏེ་ལུ་འཁྲུངས་ནུག་གོ་ཟེར་བ་ཅིན་སྡེ་སྲིད་ཁྲི་རབས་22པ་སྦེ་བྱོན་མི་འབྲུག་རྣམ་རྒྱལ་འདི་ཏེ་ཐིམ་ཕུག་ཆ་འོག་ཝང་ཚོ་ཆེན་བརྒྱད་ཀྱི་ནང་ལས་ཏེ་མི་དབང་རྒེད་འོག་ཏེ་ཝང་དར་ལུ་ཁ་ཟེར་མི་ས་ནང་ལུ་སྐུ་འཁྲུངས་ནུག་ལགས། ཝང་དར་ལུ་ཁ་ལུ་ལགས། ཏེ་ཁོ་ཝང་དར་ལུ་ཁ་ལུ་སྐུ་འཁྲུངས་ཏེ་སྦེ་ཁོ་གི་མཚན་ལུ་འབྲུག་རྣམ་རྒྱལ་ཟེར་ཏེ་དེ་སྒང་དེ་སྦེ་ཞུ་སྟེ་སྡོད་ནུག། ཏེ་ཁོ་ནམ་འཁྲུངས་འཁྲུངསམ་ཨིན་ན་ཡབ་དང་ཡུམ་ག་ཨིན་ན་ཏེ་ནཱ་བཀོད་མ་ཚུགས་པས། ཏེ་ཁོ་ར་འཁྲུངས་ཡུལ་འདི་འབད་བ་ཅིན་ཏེ་ཐིམ་ཕུག་ཆ་འོག་ཏེ་ཝང་ཚོ་ཆེན་བརྒྱད་ཀྱི་ནང་ལས་ཝང་དར་ལུ་ཁ་ལུ་སྐུ་འཁྲུངས་ནུག། ཁོ་ར་སྐུ་ན་ཆུང་ཀུ་གི་སྒང་ལས་ར་ཆོས་རྗེ་དཔལ་ལྡན་འབྲུག་པའི་གི་སྒར་ཐོག་གི་གྲལ་ཁ་ལུ་ཏེ་བྱོན་ཏེ་སྦེ་བཞུགས་ནི་འདི་གིས་དཔལ་ལྡན་འབྲུག་པའི་གི་སྒྲིག་ལམ་རྣམ་གསུམ་འདི་ཚུ་ཏེ་ཆོས་སྲིད་ལུགས་གཉིས་ཀྱི་རིང་ལུགས་ལུ་ཏེ་གནམ་མེད་ས་མེད་ཁོ་ར་ཏེ་འཇོན་ཐང་ཅན་ཅིག་སྦེ་ཏེ་དེ་ཚུ་ཏེ་དགའ་བ་དྲགས་ཅིག་སྦེ་ཏེ་དེ་སྦེ་མཛད་དེ་སྦེ་བཞུགས་མི་ཅིག་ཨིན་ཟེར་མས་ལགས། དེ་སྦེ་ཨིན་ནི་འདི་གིས་ཏེ་དེ་སྒང་ཏེ་གོང་མ་རིམ་བྱོན་འདི་ཚུ་གི་གྲལ་ཁ་ལས་ཏེ་གཞུང་གི་ཏེ་ལཱ་ག་ཅི་ར་ཐོན་རུང་ཏེ་དོན་དག་ག་ཅི་ར་ཨིན་རུང་ཏེ་ཁོ་ཡང་ལྕོགས་གྲུབ་ཅན་ཅིག་ཨིན་ནི་འདི་གིས་ག་ཅི་ར་འབད་རུང་རྡོ་ཐག་ཆོད་ཏོག་ཏོ་སྦེ་བཞུགས་ནི་འདི་གིས་ཏེ་ལྕོགས་གྲུབ་ཀྱི་གཟེངས་ཐོན་ཏེ་ག་ཅི་ར་འབད་རུང་ཏེ་ཕར་རྡོ་ཐག་ཆོད་ཏོག་ཏོ་སྦེ་ཏེ་སྡོད་མི་ཅིག་དེ་སྦེ་ཨིན་ནི་འདི་གིས་ཁོ་ཡང་ཏེ་ཆིབས་བཞོན་མི་གི་གོ་གནས་ལས་སྦེ་བཙགས་ཏེ་རིམ་པ་བཞིན་དུ་ཏེ་ད་གཡས་ཁུག་མཛེས་མདོག་བཟུམ་སྦེ་གོ་གནས་འདི་ཚུ་གོ་རིམ་བཞིན་དུ་སྦེ་ཏེ་ཡར་གོང་གཟིམ་གྱི་གོ་གནས་ལུ་ཏེ་དེ་སྦེ་བྱོན་ཡི་ཟེར་མས་ལགས། ཏེ་ཡར་གཟིམ་དཔོན་གྱི་གོ་གནས་ལུ་ལགས། དེ་ལས་1796གནམ་ལོ་མེ་འབྲུག་ཟླཝ་དང་པའི་ནང་ལུ་ཨིན་པས། ཏེ་དེ་སྒང་ཏེ་རྒྱལ་ཁབ་ནང་ལུ་ཏེ་ནང་ན་ལུ་ཟིང་འཁྲུག་ཅིག་ཡོད་པའི་གི་རྐྱེན་ལས་བརྟེན་ཏེ་སྦེ་ཏེ་སྡེ་སྲིད་བསོད་ནམས་རྒྱལ་མཚན་ཟུར་བཞུགས་མཛད་དགོཔ་བྱུང་མི་གི་དུས་ཚོད་དེ་ནང་ལུ་དེ་སྒང་ཁོ་གོང་གཟིམ་འབྲུག་རྣམ་རྒྱལ་མཆོག་འདི་ཏེ་སྤུ་ན་ཁ་ལུ་སྦེ་འབད་ཞིན་ན་སྡེ་སྲིད་ཁྲི་རབས་22པ་གི་ཁྲི་ལུ་མངའ་གསོལ་ཞུ་ཡི་ཟེར་མས་ལགས། གོང་གཟིམ་གུ་ལས་སྦེ་ཕྲང་སྟེ་སྡེ་སྲིད་ཁྲི་རབས་22པ་སྦེ་བསྐོས་ཡི་ཟེར་མས་ལགས། ནང་འཁྲུག་ལས་བརྟེན་ཏེ་སྦེ་ཏེ་ཁོང་ཧེ་མ་གི་སྡེ་སྲིད་འདི་ཚུ་གི་ཕྱོགས་གཏོགས་ཀྱི་ནང་འཁྲུག་ལས་བརྟེན་ཁོ་སྡེ་སྲིད་22པ་སྦེ་ཏེ་ཨ་ནི་སྦེ་ཁྲི་མངའ་གསོལ་སོང་ཡི་ཟེར། དེ་གི་སྐབས་དེ་ལུ་གསོལ་ཐབ་སྤུ་ན་ཁ་ལས་ཏེ་ཐིམ་ཕུག་ལུ་ཕེབས་ཞིནམ་ལས་ཏེ་ཟླཝ་ལྔ་པའི་གི་ཚེས་13ལུ་ཨིན་ཟེར་མས་ལགས། འབྲུག་པའི་ཟླཝ་ལྔ་པའི་ཚེས་13ལུ། དེ་སྒང་རྗེ་མཁན་ཁྲི་རབས་17པ་ཏེ་བྱམས་མགོན་ཡེ་ཤེས་རྡོ་རྗེ་སྦེ་བཞུགས་བཞུགསཔ་ཨིན་མས་ལགས། བྱམས་མགོན་ཡེ་ཤེས་རྡོ་རྗེ་འདི་ཏེ་མཁན་ཁྲི་ལས་ཏེ་ཟུར་ཏེ་སྦེ་བཞུགས་གནང་མི་གི་རྒྱལ་ཚབ་ལུ་དེ་སྒང་རྡོ་རྗེ་སློབ་དཔོན་འཇམ་དབྱངས་རྒྱལ་མཚན་ཏེ་རྗེ་མཁན་ཁྲི་རབས་18པའི་གི་གསེར་ཁྲི་ལུ་མངའ་གསོལ་ཏེ་ཨ་ནི་ཁར་བཞུགས་བཞུགསཔ་ཨིན་ཟེར། ཨ་ནི་གི་སྐབས་དེ་ལུ་ཏེ་དེ་སྒང་མི་དབང་སྡེ་སྲིད་ཁྲི་པ་སྡེ་སྲིད་ཁྲི་ལས་བཞུགས་ཏེ་སྦེ་བཞུགས་མི་འབྲུག་རྣམ་རྒྱལ་མཆོག་དང་ཁྲི་ཟུར་མི་དབང་བསོད་ནམས་རྒྱལ་མཚན་གཉིས་ཆ་ར་གིས་ཏེ་ཁྲི་དར་དང་ལེགས་འབུལ་འདི་ཚུ་ཡང་ཏེ་ཁོ་སྡེ་པའི་གི་ཁྲི་ལུ་སྡེ་སྲིད་22པ་སྦེ་ཏེ་མངའ་གསོལ་ཞུ་ས་ལུ་ཏེ་ལེགས་འབུལ་གྱི་ཁྲི་དར་འདི་ཚུ་ཡང་ཏེ་དེ་སྦེ་ཕུལ་བ་ལུ་བཅར་ཡི་ཟེར་མས་ལགས། ཁོ་སྡེ་པའི་ཁྲི་ལུ་བྱོནམ་ད། ཏེ་ཨ་ནི་གི་སྐབས་གདན་ས་སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་འདི་ཏེ་ལོ་18ཀྱི་ཧེ་མ་ཏེ་མེ་མཆོད་ཐེངས་དང་པ་བཞེས་པའི་གི་སྐབས་དེ་ལུ་གོང་ས་འཇིགས་མེད་སེང་གེ་གིས་མ་བཏུབ་བཏུབ་སྦེ་ལོག་སྟེ་ལོག་སྟེ་ཉམས་གསོ་བཞེངས་ཏེ་སྦེ་མཛད་ཡོདཔ་ཨིན་རུང་དོ་རུང་1798གནམ་ལོ་ས་རྟ་ཟླཝ་ཏེ་དགུ་པའི་གི་ནང་ལུ་མེ་མཆོད་ཐེངས་གཉིས་པ་བཞེས་ཏེ་སྦེ་ཡོད་ནི་དེ་གིས་དེ་གི་སྐབས་ནང་རྟེན་གྱི་རིགས་ཏེ་ག་ར་རྗེ་འཇམ་དབྱངས་རྒྱལ་མཚན་གྱི་འགོ་འདྲེན་གྱི་ཐོག་ལས་སྦེ་འབད་ཞིན་ན་གཞན་རྣམས་འདི་ཚུ་ག་ར་ཏེ་སྡེ་སྲིད་ཏེ་འབྲུག་རྣམ་རྒྱལ་དང་ཏེ་སྡེ་སྲིད་ཁྲི་ལས་ཟུར་ཏེ་སྦེ་བཞུགས་མི་བསོད་ནམས་རྒྱལ་མཚན་གཉིས་ཆ་ར་ཏེ་ཡར་སྤུ་ན་ཁ་གི་ཐང་རྫོང་ནང་ལུ་བཞུགས་ཏེ་སྦེ་བཟོ་རིག་གི་སྡེ་ཚན་ཏེ་བཟོ་རིག་གི་སྡེ་འདི་ཚུ་མ་ཧེ་རྫིཔ་ཅིག་བཙུགས་ཅི་ཟེར་མས་ལགས། ཨ་ནི་ཁར་ལུ་ཏེ་བཟོ་གྲྭ་འདི་ཚུ་བཙུགས་ཏེ་སྦེ་འབད་ཞིན་ན་མཉམ་རུབ་ཀྱི་ཐོག་ལས་སྦེ་ཏེ་བརྩོན་ཤུགས་བསྐྱེད་དེ་སྦེ་རྟེན་དང་བརྟེན་པར་བཅས་པ་སྦེ་ཧེ་མ་ལས་ཏེ་མ་ལྕོགས་སྦེ་ཏེ་དེ་སྦེ་ལོག་སྟེ་ཏེ་རྫོང་གི་ནང་རྟེན་འདི་ཚུ་ག་ར་གསར་བཞེངས་དེ་སྦེ་མཛད་གནང་ཞིནམ་ལས་ཏེ་དེ་སྒང་སྡེ་སྲིད་ཏེ་ཁྲི་ཐོག་ལུ་བཞུགས་མི་འབྲུག་རྣམ་རྒྱལ་གྱི་གྲུབ་དོན་རབ་གནས་ཀྱི་དགའ་སྟོན་རྒྱས་ཤིང་རྒྱསཔ་སྦེ་དེ་སྦེ་མཛད་དེ་གནང་ཡི་ཟེར་མས། ཁོ་སྡེ་པའི་ཁྲི་ལུ་བཞུགསཔ་ད་ལགས། ཏེ་ཨ་ནི་སྒང་ལུ་དེ་སྒང་ངག་དབང་ཆོས་ཀྱི་རྒྱ་མཚོ་གི་གདན་ས་ལགས། ཏེ་ཝང་གླང་དཀར་གྱི་བླམ་ཨིན་ལགས། ཨ་ནི་གླང་དཀར་གྱི་མཐོང་གྲོལ་དགའ་ཚལ་ལུ་ཏེ་གླང་དཀར་དགོན་པ་ཏེ་མཐོང་གྲོལ་དགའ་ཚལ་ལུ་མཐུན་འགྱུར་གྱི་རྒྱབ་སྐྱོར་གནང་གནངམ་ཨིན་པས་ལགས། ད་ཨ་ནི་ཁར་ལུ་ངག་དབང་ཆོས་ཀྱི་རྒྱ་མཚོ་ཏེ་གདན་ས་གླང་དཀར་དགོན་པ་དེ་ནང་ལུ་ཏེ་མཐོང་གྲོལ་དགའ་ཚལ་གྱི་གཙུག་ལག་ཁང་གསརཔ་ཟེར་ཏེ་ཧེ་མ་མིང་ཨ་ནི་སྦེ་སླབ་དོ་མས་ལགས། ཏེ་ཨ་ནི་གི་ཏེ་གཙུག་ལག་ཁང་ཏེ་གསརཔ་འདི་ནང་ལུ་ཏེ་མི་དབང་སྡེ་སྲིད་འབྲུག་བསྟན་འཛིན་མཆོག་འདི་གིས་ཏེ་སྐུ་འདི་ནང་ལུ་ཕྱག་ཞབས་ཏོག་སྐུ་བསྙེན་བཀུར་འདི་ཚུ་མ་བཏུབ་བཏུབ་སྦེ་མཛད་གནང་མི་ལོ་རྒྱུས་འདུག་ལགས། ཨ་ནི་སྐབས་འདི་ལུ་ད་ཨ་ནི་ཁར་ལུ་ཏེ་ཆོས་དཀོན་མཆོག་གི་རྟེན་རྒྱལ་གྱི་གསུང་རབ་ཏེ་མ་ཧེ་མཛོད་ཅིག་ལུ་གསརཔ་སྦེ་ཏེ་དེ་སྦེ་བཞེངས་ཏེ་སྦེ་རྣམ་དཀར་གྱི་དགེ་ཚོགས་གཞན་ལས་ཏེ་མ་མང་སྦེ་ཏེ་དེ་སྦེ་གཟིགས་ཏེ་སྦེ་འབད་ཞིན་ན་ཆོས་8000པ་དང་གཟུངས་བསྡུས་རྒྱ་ཆེར་རོལ་པ་ཏོག་གཟུངས་ཏེ་གཟུངས་གྲྭ་ལྔ་གསེར་འོད་གསོ་བ་རིག་པའི་གི་རྩ་རྒྱུད་དང་ཏེ་ཤུལ་གྱི་མན་ངག་གི་རྒྱུད་ཏེ་ཕྱི་མ་གི་རྒྱུད་དང་སྦེ་འབད་ཞིན་ན་ཏེ་ཨ་ནི་ཚུ་ཕྱི་མ་གི་རྒྱུད་དང་སྦེ་འབད་ཞིན་ན་མ་ཧེ་མཛོད་ཅིག་དོ་རུང་དེ་གིས་མི་དོ་ལགས། མ་ཎི་བཀའ་འབུམ་གུ་རུ་གི་བཀའ་ཐང་གསེར་ཕྲེང་མ་རྗེ་བཙུན་མི་ལ་རས་པའི་གི་རྣམ་ཐར་མགུར་འབུམ་དེ་ལས་དྭགས་པོ་ལྷ་རྒྱལ་རྒྱལ་དབང་རྗེ་གི་བཀའ་འབུམ་ཞབས་དྲུང་གི་རྣམ་ཐར་ཀུན་མཁྱེན་གྱི་བཀའ་འབུམ་སྒྲ་ཀ་ལཱ་པ་དང་ཙནྡྲ་པ་དབྱངས་ཅན་སྒྲ་མདོ་གསུམ་གྱི་གསུང་རབ་མང་རབས་ཅིག་ཏེ་ཨ་ནི་ཁར་ལུ་པར་ཤིང་ཏེ་པར་བཏབ་ནི་གི་ཏེ་དཔེ་ཆ་གི་པར་འདི་ཚུ་ཨ་ནི་ཁར་གསར་བཞེངས་སྦེ་དེ་སྦེ་ཏེ་མཛད་དེ་སྦེ་གནང་ཡི་ཟེར་ཨིན་མས་ལགས། དེ་གི་སྐབས་ཀུན་མཁྱེན་བཀའ་འབུམ་གྱི་པར་ཏེ་འདི་ཚུ་ཨ་ནི་ཕར་པར་བཏབ་ནི་གི་པར་ཤིང་འདི་ཚུ་བརྐོ་བའི་སྐབས་འདི་ལུ་ཏེ་དེ་སྒང་འཕྲིན་ལས་ཟུར་ཏེ་སྦེ་བཞུགས་མི་གི་ཏེ་སྡེ་སྲིད་བསོད་ནམས་རྒྱལ་མཚན་གྱིས་ཏེ་སྦྱིན་བདག་འདི་ཚུ་ཡང་ཡོན་སྦྱོར་འདི་ཚུ་མ་བཏུབ་བཏུབ་སྦེ་མཛད་དེ་སྦེ་གནང་ཡི་ཟེར་མས་ལགས། དེ་ལས་ཨ་ནི་གི་སྐབས་འདི་ལུ་ཏེ་ཀུན་མཁྱེན་བཀའ་འབུམ་གྱི་པར་ཤིང་འདི་ཚུ་དང་དང་པ་ར་ཏེ་སྤུ་ན་ཁ་རྫོང་ནང་ལུ་ཏེ་དེ་སྦེ་བཞུགས་ཡི་ཟེར། དེ་སྦེ་བཞུགསཔ་ཨིན་རུང་ཏེ་ཤུལ་ལས་འབདཝ་ད་བསོད་ནམས་དགའ་ཚལ་ལུ་ཏེ་སྤུ་ན་ཁ་ལས་སྦེ་ཡར་གདན་འདྲེན་ཞུ་ཡི་ཟེར་མས་ལགས། དེ་སྒང་བསོད་ནམས་དགའ་ཚལ་ལུ་ཡར་ཁོ་རའི་གི་གཟིམ་ཅུང་ཡོད་ནི་འདི་གིས་ཨིན་པས་ལགས། དེ་ལས་དེ་སྒང་ཞབས་དྲུང་གསུང་སྤྲུལ་གྱི་ཡང་སྲིད་གསུམ་པ་སྦེ་བྱོན་མི་ཨིན་པས་ལགས། ཕྱོགས་ལས་ཡེ་ཤེས་རྒྱལ་མཚན་མཆོག་འདི་གི་ཡོངས་འཛིན་མཁན་ཆེན་འཇམ་དབྱངས་རྒྱལ་མཚན་སྦེ་བཞུགས་བཞུགསཔ་མས་ལགས། འཇམ་དབྱངས་རྒྱལ་མཚན་ལས་ཏེ་སྨིན་གྲོལ་གྱི་གདམས་ངག་དང་ད་དེ་ཚུ་ག་ར་གསན་ཏེ་སྦེ་བཞུགས་པའི་གི་སྐབས་དེ་ལུ་སྡེ་སྲིད་མཆོག་འདི་གིས་རྩ་བའི་གི་བླ་མ་བསྟེན་ཏེ་སྦེ་འབད་ཞིན་ན་ཏེ་འཇམ་དབྱངས་རྒྱལ་མཚན་འདི་རྩ་བའི་བླ་མ་བསྟེན་ཏེ་སྦེ་བསྙེན་བཀུར་ཞབས་ཏོག་འདི་ཚུ་ཏེ་ག་ནི་བ་རྒྱས་རྒྱས་སྦེ་ཏེ་ཕུལ་ཏེ་སྦེ་ཏེ་དེ་སྦེ་གནང་ཡི་ཟེར་མས། དེ་ལས་གྲུབ་ཆེན་ངག་དབང་ཆོས་ཀྱི་རྒྱལ་པོ་གི་གདན་ས་ལགས། ཏེ་གྲུབ་ཆེན་ངག་དབང་ཆོས་རྒྱལ་གྱི་གདན་ས་ཏེ་དབང་འདུས་ཕོ་བྲང་གི་ཕར་ལས་སྦེ་འབདཝ་ད་ཡར་ཁུ་བྱུག་ལ་ཆོས་སྐྱོང་ཕོ་བྲང་འདི་ཚུ་ཏེ་ཨ་ནི་ཁར་ཉམས་ཆག་ཤོར་ཏེ་ཡོད་ནི་འདི་གིས་ཉམས་ཆག་ཤོར་མི་འདི་སྡེ་སྲིད་མཆོག་འདི་གིས་ལོག་སྟེ་གསར་བཞེངས་ཏེ་ཉམས་གསོ་འདི་ཚུ་མ་བཏུབ་བཏུབ་སྦེ་ཏེ་ཨ་ནི་ཁར་མཛད་གནང་ཡི་ཟེར་མས་ལགས། དེ་ལས་མཁན་ཆེན་འཇམ་དབྱངས་རྒྱལ་མཚན་མཆོག་ལུ་ཡང་ཏེ་སྡེ་སྲིད་མཆོག་གིས་གསོལཝ་བཏབ་སྟེ་སྦེ་དུས་ཚོད་ཨ་ནི་ཁར་རིལ་སྒྲུབ་ཆེན་པོ་བཙུགས་གནང་མི་གི་སྐབས་དེ་ལུ་དགེ་འདུན་དམངས་ཀྱི་བདེ་མཆོག་དུང་ཕྱུར་ཏེ་དགུང་ཞག་ཏེ་བཅུ་ཕྲག་གི་བར་ན་ལུ་སྒྲུབ་སྟེ་སྦེ་འབད་ཞིན་ན་ཏེ་དེ་ལས་ལོག་མཇུག་མཐའ་མཇུག་ལུ་ཏེ་དགུང་ཞག་བཅུ་ཐམ་དེ་སྦེ་སྒྲུབ་སྟེ་སྦེ་གྲོལ་གྱི་ཏེ་རྟེན་འབུལ་འདི་ཚུ་གི་རྣམ་གཞག་གི་ལེ་ཚན་འདི་ཚུ་ཡང་མི་དབང་སྡེ་སྲིད་མཆོག་གིས་ཏེ་མ་བཏུབ་བཏུབ་སྦེ་རྒྱས་ཤིང་རྒྱས་པ་སྦེ་ཕུལ་ཏེ་གནང་ཡི་ཟེར་མས་ལགས། དེ་ལས་ཧེ་མ་གི་ཏེ་དུས་ཚོད་ཅིག་ནང་ལུ་དེ་སྒང་དགེ་འདུན་གྱི་སྡེ་གི་ནང་ལས་ཏེ་མི་ངན་དག་པ་ཅིག་ཐོན་ཏེ་འོང་མས། མི་ངན་འདི་ཚུ་གིས་སྡེ་སྲིད་ཀྱི་སྡེ་སྲིད་ཁྲི་པ་ཏེ་ད་ཏེ་སྡེ་སྲིད་ཁྲི་ལུ་བཞུགས་མི་དང་སྡེ་སྲིད་ཁྲི་ལས་ཟུར་ཏེ་སྦེ་བཞུགས་མི་གཉིས་ཀྱི་བར་ན་ལུ་ཐུགས་སྣང་མ་མཐུནམ་བཟོ་སྟེ་སྦེ་ཏེ་དེ་སྒང་ཨ་ནི་ཁར་ལུ་ཏེ་བར་ན་ལུ་ཟིང་འཁྲུག་ཏེ་བྱེལཝ་ལོང་བཅུག་མི་འདི་རྗེ་འཇམ་དབྱངས་རྒྱལ་མཚན་གྱིས་ཏེ་ཐབས་མཁས་ཀྱི་སྒོ་ལས་སྦེ་འབད་ཞིན་ན་ཏེ་ཐབས་མཁས་ཐུགས་རྗེ་ལུ་བརྟེན་ཏེ་སྦེ་ཏེ་ཐེངས་གཅིག་ཏེ་ག་ར་ཞི་བར་ཏེ་དེ་སྦེ་གནས་བཅུག་ཅི་ཟེར་མས། དེ་སྦེ་ཨིན་ཏེ་འབད་ས་ཅིག་རུང་1803ལུ་གནམ་ལོ་ཆུ་ཕག་ཟླཝ་དང་པའི་གི་ཏེ་སྤུ་ན་ཁ་གི་སྒྲོམ་ཆེན་གྱི་སྐབས་ལུ་སྒྲོམ་ཆེན་གྲོལ་གྱི་ཉིན་དང་བསྟུན་ཏེ་ཨིན་མས་ལགས། སྒྲོམ་ཆེན་གྲོལ་བའི་ཉིན་ལུ་ཏེ་སྡེ་སྲིད་ཁྲི་ལུ་བཞུགས་མི་དང་ཏེ་ཁྲི་ལས་ཟུར་ཏེ་བཞུགས་མི་གཉིས་ཀྱི་བར་ན་ལུ་ལོག་སྟེ་ར་ཏེ་དོ་རུང་ནང་འཁྲུག་ལང་མི་གི་སྐབས་དེ་ལུ་སྡེ་སྲིད་ཁྲི་ལུ་བཞུགས་མི་མི་དབང་འབྲུག་རྣམ་རྒྱལ་མཆོག་འདི་གི་སྐུ་ལུ་ཏེ་མེ་མདའ་གི་མཚོན་ཆ་ཕོག་སྟེ་སྦེ་ཏེ་ཉིནམ་གཉིས་ཀྱི་རྒྱབ་ལས་ཏེ་ཨ་ནི་ཁར་ལུ་ཏེ་བྱེལཝ་ཨ་ནི་ལས་བརྟེན་མེ་མདའ་གི་མཚོན་ཆ་ཕུལ་ནི་འདི་གིས་ཏེ་ཉིནམ་གཉིས་ཀྱི་རྒྱབ་ལས་གཤགས་སོ་ནུག་ཟེར་ཨིན་མས་ལགས། ད་སྡེ་སྲིད་ཁྲི་རབས་22པའི་གི་ལོ་ཚིགས་འདི་འབྲུག་གི་ཆོས་འབྱུང་དང་རྒྱལ་རབས་འདི་ཚུ་ནང་ལུ་1799ལོ། 1803ལོ། 1796ལོ། 802ལོ་ཟེར་དེ་སྦེ་བཀོད་དེ་ཡོད་རུང་ལོ་ཚིགས་ངོ་མ་འདི་སྡེ་སྲིད་ཀྱི་ཁྲི་ལུ་མངའ་གསོལ་གྱི་དུས་ཚོད་འདི་1796གནམ་ལོ་མེ་འབྲུག་ཟླཝ་དང་པའི་ནང་དང་དེ་ལས་དེའི་སྐབས་བྱེལཝ་ཐོན་ཏེ་སྦེ་ཟིང་འཁྲུག་ནང་ལུ་གཤགས་པའི་གི་དུས་ཚོད་འདི་1803ལུ་གནམ་ལོ་ཆུ་ཕག་ཟླཝ་དང་པའི་ནང་འབདཝ་ད་ལུ་ཏེ་ སྡེ་པའི་གི་ཁྲི་ལུ་ལོ་ངོ་བདུན་ཏེ་ཧྲིལ་བུ་འཁོར་ཏེ་སྦེ་བཞུགས་ནུག། དེ་འབད་ནི་དེ་གིས་1796 ལས་1813སྦེ་ཏེ་ཨ་ནི་སྦེ་ཏེ་ཕོག་སྟེ་འདུག། ཨ་ནི་སྦེ་རྩིས་དགོ་པས་ཟེར་ཞུ་ནི། ལགས་སོ། ལགས། ད་སྡེ་སྲིད་ཁྲི་རབས་22པ་གི་མཛད་པ་རྟོགས་བརྗོད་དེ་ཨ་ནེམ་ཅིག་སྦེ་ཞུ་ཚར་ཡི་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ།